ད་ད་རེས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཝེང་མཁར་གྱི་མངའ་འོག་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ཡན་ལག་ལྟེ་བ་ཁང་མ་ང་བཅས་ཤ་མུ་སོན་བཟོ་སྡེ་ཚན་གྱི་ཁ་ཐུག་ལས་སྦེ་ད་རེས་ང་བཅས་སྣ་སྐྱེས་ཤ་མུ་ད་ཨོཡསི་ཊར་མ་ཤ་རུམ་སྨོ་ལགས། ཡོངས་ཁྱབ་ཅིག་ལུ་ཨ་ནི་སྣ་སྐྱེས་ཤ་མུ་གསོ་སྐྱོང་ག་དེ་སྦེ་འབདཝ་ཨིན་ན་ད་དེ་གི་སྐོར་ལས་ང་གིས་མདོར་བསྡུས་ཅིག་སྦེ་ཞུ་གེ་ལགས། ང་བཅས་ནཱ་བཟུམ་ཅིག་འབད་བ་ཅིན་ད་རེད་ཀྱི་སོག་མ་ད་ལས་ཀར་གྱི་སོག་མ་སྨོ། ད་བྱོ་ཀེ་རེ་བུམ་ཐང་བཟུམ་ཅིག་འབད་བ་ཅིན་ཨ་ནི་སྦེ་ང་བཅས་གསོ་སྐྱོང་འབད་དོ་ལགས། ད་ཨ་ནི་བཟོ་བའི་སྐབས་སུ་ལུ་ང་བཅས་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན་ད་རང་གི་རྩྭ་སྐམ་ད་རེད་ཀྱི་སོག་མ་བཟུམ་ཅིག་འབད་རུང་ཏེ་ལེགས་ཤོམ་ཅིག་གདམ་ཁ་རྐྱབ་དགོ་ལགས། ད་ང་བཅས་ཀྱིས་ག་དེམ་ཅིག་སྦེ་ཆརཔ་གིས་སྦང་སྦངམ་ལོ་མངམ་འགྱོ་འགྱོཝ་ཅིག་ང་བཅས་ཀྱིས་གདམ་ཁ་རྐྱབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ཀྱི་ཐོན་ཤུགས་ལུ་ཐོ་ཕོག་འོང་ལགས། ཏེ་ཨ་ནི་ང་བཅས་རྩྭ་སྐམ་འདི་ཡང་ང་བཅས་ཀྱིས་ད་བཏོག་པའི་གི་སྐབས་སུ་ལུ་ར་ང་བཅས་ཨ་ནི་རིང་ཐུང་གི་ཚད་ཅིག་འབད་བ་ཅིན་ཨིན་ཅི་3་དང་4་ཨ་ནེམ་ཅིག་གི་ནང་འཁོད་བཏོག་ཚུགས་པ་ཅིན་ལེགས་ཤོམ་མས་པ་ལགས། ད་ག་དེམ་ཅིག་ཆུང་ཀུ་བཏོག་ཚུགས་ཚུགསཔ་ཅིག་ང་བཅས་ཨ་ནི་ཤ་མུ་གི་འབུབ་འདི་ལྡང་ནི་ལུ་མགྱོགས་དྲགས་འདུག་ལགས། ད་ག་དེམ་ཅིག་སྦེ་རིངམ་ཡར་སོང་པ་ཅིན་རིངམ་ལུ་དུས་ཚོད་མངམ་འགོརཝ་མས། དེ་ལས་ཨ་ནི་བཏོག་ཞིནམ་ལས་ད་ང་བཅས་ཀྱིས་བོ་ར་ནང་སྡོད་པས་ལགས། ད་བོ་ར་ནང་སྡོད་པའི་གི་སྐབས་སུ་བོ་ར་གདམ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ཨ་ནི་ད་ཇུཊ་བོ་ར་ཟེར་བོ་ར་ཨ་ནི་བཟུམ་དགོ་ལགས། ད་ང་བཅས་ཀྱིས་ག་ཅི་ར་འབད་རུང་བོ་ར་ག་བཟུམ་ཅིག་གདམ་ཁ་རྐྱབ་སྟེ་གིས་འབད་རུང་ཆུ་འབག་མི་གི་སྐབས་སུ་ཆུ་འདི་ནང་ན་འཛུལ་ཚུགས་མི་གི་བོ་ར་ཅིག་ང་བཅས་གདམ་ཁ་རྐྱབ་དགོ་ཟེར་ཞུ་ནི། ཏེ་ཨ་ནི་ནང་ལེགས་ཤོམ་སྦེ་འདི་ལག་པ་གིས་ལེགས་ཤོམ་སྦེ་ཨེབ། དེ་ལས་ཁ་ལེགས་ཤོམ་སྦེ་བསྡམ་སྦེ་བཞག་དགོ་ཟེར་ཞུ་ནི། ཏེ་ཨ་ནི་བོ་ར་ནང་ལེགས་ཤོམ་སྦེ་སྡོད་ས་ས་མི་འདི་ད་རང་གི་མ་པ་ཆུ་གི་ཊེང་ཀི་ཡོད་པ་ཅིན་ཨ་ནི་དྲག་པས་ལགས། ཨ་ནི་ནང་ལུ་བཙུགས་སྦེ་ཆུ་འབག་ནི། ད་ག་དེམ་ཅིག་སྦེ་ད་ཊེང་ཀི་མངམ་ནང་ར་མི་འོང་མས་སྨོ། ཨ་ནི་འབདཝ་ད་རང་གིས་ཨ་ནི་ཀ་ལ་སྦོམ་ཅིག་ཡང་ཅིན་ཟངས་ཡོང་སྦོམ་ཅིག་ད་ཡང་ཅིན་ཨ་ནི་འགྱིབ་ཀྱི་འགྲམ་ནང་ལུ་ཆུ་ལྟེམ་ལྟེ་སྦེ་བཀང་ཞིནམ་ལས་ད་ང་བཅས་ཀྱི་བོ་ར་ནང་ན་རྩྭ་སྐམ་སྡོད་མི་འདི་ང་བཅས་ཀྱིས་ཨ་ནཱ་ཆུ་འབག་དགོ་ལགས། ཅིག་མི་ནར་20་གི་རིང་ལུ་ང་བཅས་ཀྱིས་ཆུ་འབག་མས་ལགས། ད་ག་དེམ་ཅིག་སྦེ་ང་བཅས་མི་ནར་20་ལས་ལྷག་སྟེ་གིས་སྦེ་ཆུ་འབག་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་རྩྭ་སྐམ་ནང་ལུ་ཡོད་པའི་གི་ཨ་ནི་སོག་མ་འདི་ནང་ལུ་ཡོད་པའི་གི་བཅུད་འདི་ག་ར་འདི་ནང་ཞུ་འགྱོཝ་མས་པ་ལགས། ཨ་ནི་ཞུ་འགྱོཝ་ད་ར་ཐོན་ཤུགས་ལུ་ཐོ་ཕོགཔ་མས་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་མི་ནར་20་ལས་བརྒལ་ར་ཆུ་འབག་ནི་མེད་ཟེར་ཞུ་ནི། ད་ཆུ་འབག་ཐངས་འདི་ཆུ་འདི་ལྟག་ལས་བོ་ར་འདི་འོག་ལུ་སྦེ་སྡོད་དགོ་ལགས། ད་ཡར་ཐོག་ཁ་ལས་མར་རྡོ་ཅིག་གིས་ཨེབ་སྦེ་ཨ་ནི་ཨེབ་ཞིནམ་ལས་ང་བཅས་མི་ནར་20་ཏིག་ཏིག་ལངམ་ཅིག་ང་བཅས་ཀྱིས་བཏོན་དགོ་ལགས། ང་བཅས་ཕར་ལས་ཆུ་ནང་ལས་བཏོན་ཞིནམ་ལས་ང་བཅས་མི་ནར་5་དང་མི་ནར་6་གི་བར་ན་ལུ་ང་བཅས་ནང་ལུ་ཡོད་པའི་གི་ཆུ་འདི་ག་ར་ལེགས་ཤོམ་སྦེ་ཐོན་འགྱོ་དགོ་ལགས། ཏེ་ཨ་ནི་ཐོན་འགྱོ་ཞིནམ་ལས་འགྲམ་ནང་ལུ་རླངས་བཙོ་རྐྱབ་དགོ་ལགས། ཏེ་ཨ་ནི་འགྲམ་ནང་ལུ་ད་ང་བཅས་ག་དེ་སྦེ་རླངས་བཙོ་རྐྱབ་དགོཔ་སྨོ་ཟེར་བ་ཅིན་ད་ང་བཅས་ཀྱིས་ཨ་ནི་འགྲམ་འདི་ནང་ལུ་ང་བཅས་ཀྱིས་རྐང་ཚོམ་བཙུགས་འོང་ལགས། ད་རྐང་ཚོམ་ཨིན་རུང་ཅིག་གཡུས་ཁ་ལས་ཕར་བཟུམ་ཅིག་འབད་བ་ཅིན་རུང་ལྕགས་ཀྱིས་བཟོ་བཟོཝ་འདུག་ལགས་མ་པ་ལས། ཨ་ནི་འབད་རུང་བཏུབ། ད་ལས་དེ་མེད་དེ་གིས་ཡར་སོང་སྟེ་རུང་ང་བཅས་ཤིང་ཅིག་གིས་སྦེ་ད་ང་བཅས་ར་ཨ་རག་བཟོ་བའི་གི་སྐབས་ག་དེ་སྦེ་འབད་དོ་ཨ་ནི་བཟུམ་སྦེ་ར་ང་བཅས་ཀྱིས་ཤིང་གསུམ་དེ་ཅིག་གཅིག་ཁར་ཨ་ནི་སྦེ་མཐུད་སྨོ་ལགས། ད་ཨ་ནི་ཨ་རག་བཟོ་བའི་རྐང་ཚོམ་བཟུམ་སྦེ་བཟོ། ད་རླངས་བཙོ་རྐྱབ་ད་ལུ་ང་བཅས་ཆུ་བླུག་དགོ་ལགས། ད་ཆུ་བླུགཔ་ད་འགྲམ་འདི་ནང་ལུ་ཆུ་ལྟེམ་ལྟེ་བཀང་ནི་མི་འོང་ལགས། ཆུ་གི་ཚད་འདི་ང་གིས་ད་ཨིང་སྐད་ནང་འབད་བ་ཅིན་1/4་དེ་ཅིག་བླུགཔ་མས་པ་ལགས་འགྲམ་ནང་ལུ། ད་ང་བཅས་ར་ཨ་ནི་ལྟེམ་གྱིས་སྦེ་དཔག་ཚད་བཟོ་དགོ་པ་ཅིན་ང་བཅས་ཀྱིས་ཨ་ནི་གི་གང་བླུག་ནི་ལགས་ཆུ། ད་ག་དེམ་ཅིག་སྦེ་ཆུ་ཉུང་སུ་དེ་གིས་འབད་རུང་ར་ཏེ་ཨ་ནི་ཤ་མུ་ཚར་རེ་བཙོཝ་ད་ལུ་ཆུ་ཚར་རེ་བླུག་དགོ་ལགས། ཆུ་ཚར་རེ་བླུགཔ་ད་ཨ་ནི་ཆུ་ཁོལ་ས་ས་གི་བར་ན་དོ་རུང་དུས་ཚོད་མངམ་འགོར་ནི་འདི་འཕྲོ་བརླག་འགྱོཝ་མས་པ། དེ་ལས་མངམ་མངམ་བླུག་སྟེ་གིས་འབད་རུང་དེ་མི་བཏུབ། རླངས་བཙོ་རྐྱབ་པའི་སྐབས་བོ་ར་ག་ར་ཆུ་ནང་ཐིམ་སྦེ་ཧིང་སྐལ་དེ་གིས་དེ་ནང་ལུ་ཡོད་པའི་བཅུད་ཞུ་འགྱོཝ་ལགས། ཨ་ནི་འབད་ནི་དེ་གིས་ཉུང་ཤོས་ར་གི་གང་དེ་ཅིག་བླུག། དེ་ལས་ང་བཅས་ཀྱིས་རྐང་ཚོམ་འདི་བཙུགས། ད་རྐང་ཚོམ་འདི་དང་ཆུ་གི་ལེ་བཱལ་འདི་གི་བར་ན་ས་སྟོང་དགོ་པས་ལགས། ཏེ་ཨ་ནི་འདི་ང་བཅས་ཀྱིས་ད་གྷན་ཊ་འབད་བ་ཕྱེད་དང་གཉིས་དང་གཉིས་ཀྱི་བར་ན་ལགས། ཉུང་ཤོས་ཉུང་ཤོས་ར་ཨ་ནེམ་ཅིག་བཟོ་དགོ་ལགས། ཨ་ནཱ་ལས་འདི་མངམ་ཡར་སོང་པ་འདི་ཁྱད་ར་མེད་ལགས། ཏེ་དེ་འབདཝ་ད་ལུ་བོ་ར་ཆུ་འབག་མི་གི་རྩྭ་སྐམ་འདི་ང་བཅས་ཀྱིས་འགྲམ་ནང་ལུ་བཙུགས་པའི་གི་ཨ་ནི་སྐབས་ལས་ར་དུས་ཚོད་བཀག་དོ་མས་པ་ལགས། ཨ་ནི་འདི་བཀག་ནི་མི་འོང་ཟེར་ཞུ་ནི། དུས་ཚོད་འདི་ག་ཏེ་ལས་བཀག་དགོཔ་སྨོ་ཟེར་བ་ཅིན་ང་བཅས་ཀྱིས་ད་ཡར་ཐོག་ཁ་ལས་སྤུབ་བཞག་མི་གི་ཨ་ནི་ཤོག་གུ་འདི་ཡུདཔ་ཅིག་ལས་ཡར་ད་འབོ་ནི་ཡོད་པ་ལགས། ཨ་ནི་འབོཝ་ད་ཙམ་ཅིག་ང་བཅས་དུས་ཚོད་བཀག་དགོ་ཟེར་ཞུ་ནི། ཏེ་འགྲམ་ནང་ཡོད་མི་གི་ཆུ་འདི་ཁོལ་བའི་སྒང་ལས་ད་ང་བཅས་ཀྱིས་ཨ་ནི་ཐར་མོ་མི་ཊར་བཙུགས་སྦེ་ང་བཅས་ཀྱིས་ཞིབ་དཔྱད་འབད་བ་ཅིན་ད་ཁོ་གི་ད་དྲོད་ཀྱི་ཚད་གཞི་འདི་ང་བཅས་བརྒྱ་ཆ་90་དང་95་གི་བར་ན་འོང་ལགས། ཏེ་ཨ་ནི་90་དང་95་གི་བར་ན་ཡོད་ནི་འདི་གིས་ཨ་ནཱ་ལས་ཙམ་ཅིག་ང་བཅས་ཀྱིས་དུས་ཚོད་བཀག་དགོ་ཟེར་ཞུ་ནི། དེ་ལས་ང་བཅས་ཀྱིས་ཨ་ནི་རླངས་བཙོ་རྐྱབ་མི་འདི་ཏི་པ་འབད་རུང་སྨོ་ལགས། དེ་ལས་ཤོག་གུ་ཅིག་འབད་རུང་ཧིང་སངས་ས་ཅིག་ང་བཅས་མར་དཔྱང་། ཨ་ནཱ་ལུ་སྦེ་ང་བཅས་ཨ་ནཱ་ལུ་སྦེ་ཁོལ་འགྱོ་བཅུག་དགོ། ཁོལ་འགྱོ་ཞིནམ་ད་ཙམ་ཅིག་ང་བཅས་ཀྱིས་དེ་ལས་ཤ་མུ་བཙུགས་དགོ་ལགས། ག་ཅི་ཚ་ཏོམ་ཚ་ཏོམ་སྦེ་ང་བཅས་བཙུགས་ནི་མི་འོང་། ད་སྐམ་ཅིག་སྦེ་བཙུགས་ཡར་སོང་པ་ཅིན་དེ་གིས་ཤ་མུ་གི་འབུཔ་དེ་བསད་སྦེ་ལེགས་ཤོམ་ཅིག་འགྱོ་མི་ཚུགས་ལགས། ད་ཨ་ནི་ཁེམ་འགྱོ་ཞིནམ་ལས་དེ་ལས་ང་བཅས་ཀྱིས་ད་ལགཔ་ལེགས་ཤོམ་སྦེ་འཁྱུ། དེ་ལས་ཤ་མུ་གི་སོན་ནད་གཞི་མེད་མི་ཅིག་ལེགས་ཤོམ་སྦེ་གདམ་ཁ་རྐྱབ་ཞིནམ་ལས་པ་ལཱསི་ཊིཀ་བེཀ་འདི་ཚུ་རང་གི་གདོང་ཁར་བཀལ། པ་ལཱསི་ཊིཀ་བེཀ་ཟེརཝ་ད་ལུ་ང་བཅས་རོགས་ཡང་སྐམ་དང་ཨིན་མ་སྐམ་སྐད་ཅིག་རེ་རེ་པེ་ཀིང་རྐྱབ་མི་གི་པ་ལཱསི་ཊིཀ་འདི་ཉོ་བ་ཅིན་ཨ་ནི་གིས་བཏུབ་ཟེར་ཞུ་ནི་ལགས། ཤ་མུ་བཙུགས་ནི་གི་དོན་ལུ། ཡང་སྐམ་དང་ཨིན་མ་སྐམ་སྐད་ཅིག་རེ་རེ་ཤོར་མི་གི་པ་ལཱསི་ཊིཀ་འདི་ནང་ལུ་ང་བཅས་ཀྱིས་རྩྭ་སྐམ་ག་དེམ་ཅིག་ཤོར་མི་ཅིག་ཀེ་ཇི་3་དང་4་དེ་ཅིག་ཤོར་མས་ལགས། ཨ་ནི་གི་ནང་ན། ད་ང་བཅས་ཀྱིས་བཙུགས་པའི་གི་སྐབས་སུ་ལུ་ར་ཡང་ང་བཅས་ཀྱིས་ཨ་ནི་ཨིང་སྐད་ནང་འབད་བ་ཅིན་རོགས་ལེ་ཡར་མེ་ཐོཌ་སྨོ་པ། ནཱ་གི་འདི་ང་བཅས་ཤོག་གུ་འདི་ནང་ལུ་ཤོག་གུ་འདི་མར་ར་ཏོ་ཁ་ལུ་བསྡམ་ལགས། གིབ་ཅིག་གིས་འབད་རུང་བསྡམ་རུང་བཏུབ། ད་གིབ་མེད་པ་ཅིན་ང་བཅས་ར་ཐགཔ་གིས་བསྡམ་རུང་བཏུབ་ལགས། དེ་ལས་ཐགཔ་གིས་བསྡམ་ལེགས་ཤོམ་སྦེ་བསྡམ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་ལུ་གཙོ་བོ་ཁེམ་འགྱོ་མི་གི་རྩྭ་སྐམ་འདི་འདི་ནང་ལུ་བླུགས། དེ་ལས་ལག་པ་གིས་ལེགས་ཤོམ་སྦེ་ཨེབ། དེ་ལས་ལག་པ་གིས་ལེགས་ཤོམ་སྦེ་ཨེབ་ཞིནམ་ལས་དེ་ལས་ད་ལག་ལེབ་གཉིས་དང་གསུམ་གྱི་བར་ན་ཨེབ། དེ་གི་ཐོག་ཁ་ལུ་ང་བཅས་ཀྱིས་སོན་བླུགས། སོན་བླུགསཔ་ད་ལུ་ད་ང་བཅས་ཀྱིས་ད་སོན་བོ་ཊོལ་གཅིག་གིས་ཉུང་ཤོས་ར་བོ་ཊོལ་གསུམ་དང་བཞི་དེ་ཅིག་བཟོ་དགོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་སོན་བླུགས། དོ་རུང་ཨ་ནི་ཤོག་གུ་འདི་མ་སྐམ་ཕར་ཚུར་ཨ་ནི་སྦེ་བླུགས་ཅི་བླུགས་ཅི་འགྱོ་ནི་ལགས། ཨ་ནི་སྦེ་རྩྭ་སྐམ་བླུགས་སོན་བླུགས་རྩྭ་སྐམ་བླུགས་སོན་བླུགས་རྩྭ་སྐམ་བླུགས་སྦེ་དེ་ལས་ལྟེམ་ལྟེ་སྦེ་ཨ་ནི་ག་དེམ་ཅིག་མངམ་སྡོད་ཚུགས་ཚུགསཔ་ལེགས་ཤོམ་ཨིན་ལགས། ག་ཅི་སྦེ་ཟེར་བ་ཅིན་རྩྭ་སྐམ་ནང་ན་ལུ་ག་དེམ་ཅིག་ཨ་ནི་མངམ་སྡོད་དོ་ཨ་ནེམ་ཅིག་ཤ་མུ་ཐོན་ཤུགས་མངམ་སྐྱེ་འོང་ལགས། དེ་ལས་ཨ་ནི་སྦེ་སྡོད། དེ་ལས་ང་བཅས་ཀྱིས་ད་ཐོག་ཁ་གི་ཁ་འདི་ལེགས་ཤོམ་སྦེ་བསྡམ་བཞག། དེ་ལས་ང་བཅས་ཨ་ནི་འདི་ང་བཅས་ད་ཤ་མུ་གི་བཞག་སའི་གི་ཁྱིམ་འདི་ནང་བཞག་དགོ་ཟེར་ཞུ་ནི། ད་ཨ་ནི་ཤ་མུ་གི་བཞག་སའི་གི་ཁྱིམ་འདི་ག་བཟུམ་ཅིག་དགོཔ་སྨོ་ཟེར་བ་ཅིན་ད་གྱང་ས་འབད་བ་ཅིན་ང་བཅས་ར་ཁྱིམ་གྱང་དུང་སྦེ་རྐྱབ། ས་པ་ཅུ་གི་སྦེ་རྐྱབ་པ་ཅིན་ཨ་ནི་ལེགས་ཤོམ་མས། ད་ང་བཅས་ར་མར་སྡོད་ས་ལས་ཕར་འབད་བ་ཅིན་འབད་རུང་བག་ལེབ་ཀྱིས་རྐྱབ་རུང་བཏུབ་པས། ག་ཅི་གིས་རྐྱབ་རུང་བཏུབ་པས་ལགས། ཨ་ནི་བཟུམ་སྦེ་ཨ་ཙི་ཙི་དེ་སྦེ་གནག་དུང་དུང་མཚམས་ཅིག་ནང་དགོ་ལགས། གནམ་མེད་ས་མེད་ར་སྐྱ་དུང་དུང་སྦེ་མེནམ་ཅིག་ལགས། གནག་དུང་དུང་སྦེ་ང་བཅས་ཀྱི་དུས་ཀྱི་ཚད་གཞི་15 to 30 degree Celsius ནང་ལུ་བཞག་ད་པ་ཅིན་རུང་ཁོ་གི་ཨ་ནི་ཤ་མུ་འདི་ཉིནམ་20་དང་ཉིནམ་30་གི་བར་ན་ལུ་ཤ་མུ་སྐྱེ་ཆོགཔ་འགྱོ་འོང་ཟེར་ཞུ་ནི་ཨིན་ལགས། ད་15་degree Celsius ལས་མར་ད་ཡར་སོངམ་འདྲཝ་ཅིག་འབད་བ་ཅིན་འདི་གིས་ཟླཝ་གཉིས་ཟླཝ་གསུམ་ཡང་འགོར་མས་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཁྱིམ་ཤ་མུ་གི་དོན་ལུ་འདི་ཁག་ཆེ་ཤོས་ར་ཁྱིམ་ཨིན་ལགས། རང་གིས་རབ་བྱུང་པ་ཅིན་ལགས་ང་བཅས་ཤ་མུ་གི་དོན་ལུ་འདི་ང་བཅས་ཁྱིམ་གཉིས་སྦེ་རྐྱབ་ཚུགས་པ་ཅིན་རབ་འདུག་པ་ལགས། ཨིན་ཀུ་བེ་ཤཱན་འདི་ང་བཅས་ཨ་ཙི་ཙི་དྲག་སྦེ་ཨ་ཙི་གནག་དུང་དུང་ཙམ་ཅིག་ཨ་ནི་ཨིན་མས། གནམ་མེད་ས་མེད་སྦོམ་མི་དགོ་ལགས། ཨ་ནི་འདི་ཆུང་ཀུ་ཅིག་གིས་བཏུབ། དེ་ལས་རུང་ཨ་ནི་ཀོ་ལོ་ནའི་ཟེ་ཤཱན་འདི་ཨ་ནི་ཏེ་ཤ་མུ་གི་ཨ་ནི་འདི་འབུཔ་འདི་གི་རྩྭ་སྐམ་འདི་ག་ར་ཨ་ནི་ནང་ན་ལུ་འཛུལ་སོངམ་ད་ལུ་དྭངས་སོངམ་ད་ལུ་ཏེ་ཨ་ནི་འདི་ཀོ་ལོ་ནའི་ཟེ་ཤཱན་སླབ་མས། ཨ་ནི་ཀོ་ལོ་ནའིཛ་འདི་ཀམ་པི་ལིཊ་ཡར་སོངམ་ད་ལུ་ང་བཅས་ཨ་ནི་འགྱོ་མི་འགྱོ་མི་ད་གདམ་ཁ་རྐྱབ་སྦེ་ཨ་ནི་འདི་ད་ཕུ་རུ་ཊིང་ཧའུསི་ཟེར་ཤ་མུ་སྐྱེ་ནི་གི་དོན་ལུ་ད་ཁྱིམ་ཨ་ཙི་ཙི་སྒོ་ཡངས་ཏོག་ཏོ་སྦོམ། དེ་ལས་མར་འོག་ལས་སོ་ལིང་རེ་སྒྲིག། དེ་ལས་ང་བཅས་ཀྱིས་ཨ་ནི་བཟུམ་སྦེ་བཞག་ཚུགས་པ་ཅིན་རབ་འདི་ཨ་ནི་ཨིན་ཟེར་ཞུ་ནི་ལགས། ཤ་མུ་སྐྱེ་ནི་གི་ཁྱིམ་ནང་ལུ་འབད་བ་ཅིན་ང་བཅས་ཧིའུ་མི་ཌི་ཊི་འདི་ང་བཅས་ཀྱིས་གནམ་མེད་ས་མེད་ཧའི་དགོ་ཟེར་ཞུ་ནི་ལགས། ང་བཅས་བརྒྱ་ཆ་ལས་འབད་བ་ཅིན་80་དང་90་པར་སེནཊ་ནང་ལུ་ང་བཅས་ཀྱིས་མེན་ཊེན་འབད་དགོ་ཨ་ནི།